ང་འདི་ག་དེ་འགྲིག་དགོཔ་སྨོ་ཟེར་བ་ཅིན་ང་འདི་ག་བཟུམ་སྦེ་ར་མར་ལས་ཡར་ལྟ་སྦེ་ཡར་འགོ་ནི། དེ་ལས་ཨིང་ལིཤ་ཡི་གུ་སི་འབྲི་ནི། སི་བཟུམ་སྦེ་འབྲི་ནི། སི་བཟུམ་སྦེ་འབྲི་ནི་བཀུག་ཞིནམ་ལས་སི་ཆ་ཚུ་མི་འདྲ། ད་ནི་ཧེབ་ཅིག་དུམ་གྲ་ཅིག་ང་བཅས་ར་གི་ཁ་གི་ཡམ་མམ་ཆུ་མར་བཞེས་ཏེ་དེ་བཟུམ་མར་ཨ་ནི་འབྲི་དགོ། ཨ་ནི་རུང་ང་དོ་རུང་ཧ་ཅིག་གི་མར་ལས་ཡར་ལྟ་སྦེ་བཀལ་ཞིནམ་ལས་དེ་ལས་ཡི་གུ་སི་བཟུམ་སྦེ་འབྲི་ནི། འབྲི་ཞིནམ་ལས་ད་ནི་ཅིག་མམ་ཆུ་ཚུ་མར་ད་ནི་བཀུག་བཏང་ནི། ང་ད་ནི་ང་འདི་གཙོ་བོ་ལོ་ཤེས་ཅིག་འབྲི་དགོ། ད་ང་གིས་ག་ཅི་ར་བྱུང་ཟེར་བ་ཅིན་ང་གིས་ང་རང་གིས་རང་བསྟན་ནི་འབདཝ་ད་སྨོ་ཤིག་ང་ཟེར། ང་གིས་ངང་ལ། ང་གིས་ངང་པ། ང་གིས་ངང་ལ་ཅན་ཟེར། ང་གི་འཇུ་ཐངས་ལེ་ཤ་ཡོད་མི་ནང་ལས་ཨ་ནི་ཙམ་ཅིག། བཀའ་དྲིན་ཆེ། ལོག་ཤུལ་ལས་མཇལ་གེ།